གི་སྐོར་ལས་ད་ཨ་ནི་སྦེ་ཨིན་དོ་བཟུམ་སྦེ་ཡུམ་འདི་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་པར་རྒྱལ་ཡུམ་བསོད་ནམས་དཔལ་གྱི་བུ་ཁྲིད་ཟེར་མི་འདི་ཞུ་མི་འདི་ཏེ་རོགས་ཡར་སྡེ་པ་སྐྱིད་ཤོད་པའི་གི་སྲསམོ་ཨིན་ཟེར་མས་ལགས། ཏེ་མོ་ར་ཧེ་མ་དགུང་ལོ་ཆུང་ཀུ་སྦེ་ཏེ་བཞུགས་པའི་གི་མཚན་འབད་བ་ཅིན་རྣམ་སྲས་མ་ཟེར་ཏེ་དེ་སྦེ་ཞུ་དོ་ཨིན་པས། ཏེ་ཨིན་རུང་ཏེ་ལོ་མོ་གནམ་མེད་ས་མེད་ཀྱི་ཏེ་ད་བུམོ་ཏེ་རོགས་སྡེ་པའི་གི་སྲསམོ་ཨིན་མས་ཟེར་འཇའ་རིསམོ་ངོ་རིས་འབད་བཞག་བཅའ་བཞག་ཐུགས་བསྐྱེད་ག་ཅི་ལས་འབད་རུང་འགྲན་ཟླ་མེད་པར་འབད་ནི་འདི་གིས་ཏེ་བོད་ལུ་ཏེ་ད་ཁོང་རྒྱལ་པོའི་སྲསམོ་སྦེ་སྡེ་པའི་སྲསམོ་འབད་ནི་འདི་གིས་ཏེ་གཞན་གྱི་མནའ་མ་ལྷག་མ་འོང་འདི་གིས་སྦེ་ཏེ་སྡེ་པ་སྐུ་རབ་པའི་གི་མནའ་མ་སྦེ་ཚར་གཅིག་བཏང་། ཏེ་སྡེ་པ་སྐུ་རབ་པའི་གི་མནའ་མ་སྦེ་བཏང་ཞིནམ་ལས་སྦེ་ཏེ་ད་ལོག་སྡེ་པ་སྐུ་རབ་པའི་གི་སྡེ་པའི་གི་མཚན་འདི་ཕུན་ཚོགས་རྣམ་རྒྱལ་ཟེར་མས་ལགས། དེ་འབདཝ་ལུ་གཙང་སྡེ་སྲིད་ཕུན་ཚོགས་རྣམ་རྒྱལ་འདི་མེན། ད་ཨ་ནི་ཕུན་ཚོགས་རྣམ་རྒྱལ་གྱི་བཙུནམོ་སྦེ་ཏེ་མར་འགྱོ་ཞིནམ་ཏེ་མོ་ཚར་གཅིག་ཕར་གཉེན་རྐྱབ། དེ་ལས་ཨ་ནི་ལས་བུ་སྲསམོ་ཅིག་འཁྲུངས་ཅི་ཟེར་མས་ལགས། ཨ་ཅེ་དྲུང་ཟེར་མི་གི་སྲསམོ་ཅིག་འཁྲུངས་སྦེ་སྦེ། ཏེ་ཨིན་རུང་ཏེ་ལོག་ཤུལ་ལས་ཏེ་ད་སྡེ་ཕུན་ཚོགས་རྣམ་རྒྱལ་དང་གཅིག་ཁར་འགྲིག་མ་ཚུགས་པས། ཏེ་འགྲིག་མ་ཚུགས་པར་ཏེ་ལོག་ཁ་བྱལ་སྦེ་སྦེ་ཏེ་མོ་ར་ཤུལ་ལས་ཏེ་ཨ་ཙི་ཅིག་ཏེ་ཐུགས་ལུ་ཡང་ངེས་འབྱུང་ཅིག་སྐྱེས་སྦེ་སྦེ། དེ་ལས་ཏེ་འབྲུག་བྱང་ཆུབ་གླིང་གི་གཞིས་ཀ་དགའ་གྲོང་ཉམས་སྣང་ཟེར་མི་གི་ད་ཨ་ནི་གི་དགོན་པ་ཅིག་ཡོད་པས་ཟེར་མས། བཙུན་མོའི་གི་དགོན་པ་ཅིག་ལགས། ད་ཨ་ནཱ་ལུ་ཏེ་ཆོས་ལུ་བྱོན་སྦེ་ཏེ་བཞུགས་པའི་སྐབས་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཡབ་ཏེ་གདུང་སྲས་ཏེ་མི་ཕམ་བསྟན་པའི་ཉི་མ་དང་གཅིག་ཁར་ཏེ་ཚེ་སྔོན་གྱི་ལས་ཀྱིས་སྦེ་ཏེ་ཁོང་དང་གཅིག་ཁར་ཏེ་དེ་སྦེ་ཏེ་མཇལ་འཛོམས་བྱུང་སྟེ་གི་སྦེ་ཏེ་བསྟན་པའི་ཉི་མའི་གི་གསང་ཡུམ་སྦེ་དེ་སྦེ་བཞེསཔ་ཨིན་མས་ལགས། ད་ཨ་ནི་ལས་སྦེ་ཏེ་ད་རྒྱལ་སྲས་ངག་དབང་རྣམ་རྒྱལ་འཁྲུངས་ནི་གི་དོན་དག་ལུ་ད་བཟུམ་ཅིག་འོང་མས། ཏེ་ད་མོ་ར་རོགས་ཏེ་ད་ང་བཅས་ར་སྤྱན་རས་གཟིགས་ཀྱི་ཏེ་ཡུམ་སྦེ་ཏེ་བྱོན་ནི་གི་ལུང་བསྟན་ཡོདཔ་ལས་བརྟེན་ཏེ་དེ་ལས་ཏེ་ང་བཅས་ར་ག་ཅི་ལོ་མི་ཕམ་བསྟན་པའི་ཉི་མའི་གི་གསང་ཡུམ་སྦེ་བཞེས། དེ་ལས་སྦེ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་རྒྱལ་ཏེ་ཁོང་གི་སྐུ་ལུ་བལྟམས་འབདཝ་ད་ལུ་ཏེ་ཨ་ནི་བལྟམས་མི་གི་སྐབས་ལུ་ཏེ་མོ་རའི་གི་ཡུམ་བསོད་ནམས་དཔལ་གྱི་བུ་ཁྲིད་ཀྱི་ཏེ་མནལ་ལམ་ནང་ལུ་ཏེ་ད་སྤང་མེ་ཏོག་གིས་བརྒྱན་བརྒྱནམ་ཏེ་དགའ་ཏོག་ཏོ་ཁྲུས་ཀྱི་རྫིང་བུ་ཡོད་མི་ཅིག་ནང་ལུ་ཏེ་མོ་ར་སྐུ་ཁྲུས་གནང་སྦེ་སྦེ་ད་ཨ་ནཱ་ལུ་ཏེ་བཞུགསཔ་ད་ལུ་དེ་ལས་ཏེ་མགུ་ཏོ་གུ་ལུ་ཏེ་མེ་ཏོག་གི་ཐོད་བཅིངས་བཅིངས་མི་གི་ཏེ་བུམོ་གཉིས་འབད་མི་ཅིག་ཏེ་འོང་ཞིནམ་ཏེ་ཨ་ནི་བུམོ་གཉིས་འདི་གིས་ཏེ་ཡུམ་བསོད་ནམས་དཔལ་གྱི་བུ་ཁྲིད་ལུ་གསུངམ་མས་ཟེར་མས་ལགས། ཏེ་ད་ཁྱོད་དང་ང་ཟེར་མི་འདི་ཚུ་ཏེ་སྐྱེ་བ་འདྲ་འདྲ་ཨིན། ཅོག་ར་འཐད། ཨ་ནི་སྦེ་འབད་ནི་འདི་གིས་ཏེ་ངེ་གི་མེ་ཏོག་གི་མགུ་ཏོ་ངེའི་མགུ་ཏོ་ཡོད་མི་གི་ཏེ་མེ་ཏོག་གི་ཐོད་འདི་ཏེ་ཁྱོད་ཀྱིས་ཏེ་ད་བཞེས་ཤིག་ཟེར་ཕུལ་ཏེ་ཏེ་ཡུམ་བསོད་ནམས་དཔལ་གྱི་བུ་ཁྲིད་ལུ་བྱིནམ་མས་ཟེར་མས། དེ་ལས་བུམོ་གཞན་ཅིག་གིས་ཏེ་བུམོ་ཁྱོད་དང་ང་ར་ཏེ་ཆ་བུམོ་རོགས་ཨིན་ཆ་རོགས་ཨིན་འབད་ནི་འདི་གིས་ཏེ་ངེ་གི་ཨ་ནཱ་རྡོ་རྗེ་ཅིག་ཡོད། ད་ཨ་ནི་ཁྱོད་ཀྱིས་བདག་འཛིན་འབད་ཟེར་ཏེ་ཨ་ནི་ཡུམ་ལུ་གནངམ་ད་ལུ་ཏེ་ཡུམ་གྱིས་ལག་པར་ལྷོདཔ་ཅིག་ཏེ་ཨ་ནི་ཡུམ་གྱི་ཁོག་པའི་གི་ནང་ལུ་དམིགས་སྦེ་ཏེ་རྡོ་རྗེ་འདི་ཏེ་ནང་ཁོག་ནང་ལུ་ཐིམ་སྦེ་ཏེ་མནལ་ལམ་དེ་སྦེ་བྱུང་ནུག་པ་ལགས། ད་ཨ་ནི་སྦེ་བྱུང་ཞིནམ་ཏེ་དྲོ་པ་ཏེ་ཝའི་ཏེ་མནལ་ལམ་འདི་མ་འདྲཝ་ཅིག་མེན་ནོ། ཏེ་ད་ཡབ་བསྟན་པའི་ཉི་མ་ལུ་ཞུ་ཞུཝ་ཨིན་པས་ལགས། ད་ང་མདང་ཕྱི་རུ་གཉིད་ལམ་ཨ་ནི་སྦེ་མཐོང་ཅི། ཏེ་ག་དེ་སྦེ་ཨིན་ན་ཟེརཝ་ད་ལུ་ཏེ་ཡབ་བསྟན་པའི་ཉི་མ་ཏེ་རྣལ་འབྱོར་པ་སྦེ་ཐུགས་གཏིང་ཟབ་ནི་འདི་གིས་ཏེ་མ་པ་ཡབ་ལུ་ཡང་རྟགས་མཚན་མ་འདྲཝ་ལེ་ཤ་བྱུང་བྱུངམ་འོང་ནི་ཨིན་མས་ཟེར་མས། ཨིན་རུང་ག་ནི་ཡང་གསུང་མ་བཏུབ་པར་ཁྱོད་ཀྱི་གཉིད་ལམ་དེ་ལས་འདི་ཏེ་ང་རའི་གི་ཏིང་ངེ་འཛིན་གྱི་ཉམས་སྣང་འདི་གསལ་ཟེར་ཏེ་སླབ་སྦེ་སྦེ་ཏེ་ཨ་ནེམ་ཅིག་གིས་ཏེ་གསུང་མ་བཏུབ་པས་པ་ལགས། ད་ཨ་ནི་སྦེ་འབད་འབད་ཞིནམ་ལས་ཏེ་དེ་ལས་ཚུར་ཏེ་ད་ཡུམ་ཏེ་ད་ང་བཅས་ར་ངག་དབང་རྣམ་རྒྱལ་ཏེ་ད་ནཱ་སྐུ་ལུས་ལུ་བལྟམས་སྦེ་སྦེ་ཏེ་ད་བཞུགས་པའི་གི་སྐབས་ལུ་ཡང་ཏེ་ང་བཅས་ར་སྐུ་གཟུགས་མ་བདེཝ་ལོ་ཨ་ནི་བཟུམ་ག་ནི་མེད་པར་སེམས་འབད་ས་ཅིག་རུང་གནམ་མེད་ས་མེད་ཀྱི་དགའ་ཏོག་ཏོ། ཏེ་ད་གཟུགས་འབད་ས་ཅིག་རུང་གནམ་མེད་ས་མེད་ཀྱི་བདེ་ཏོག་ཏོ་སྦེ་ཏེ་ད་ཨ་ནི་སྦེ་ཏེ་སྡོད་པའི་གི་སྣང་བ་འདི་ཚུ་བྱུང་ཡི་ཟེར་མས། དེ་བཟུམ་སྦེ་ཏེ་ཕར་ཕྱི་ཁ་ལས་ཕར་གྱི་ས་གཞི་འདི་ཚུ་འབད་ས་ཅིག་རུང་ཏེ་ང་བཅས་ཀྱི་སྐྱབས་མགོན་ངག་དབང་རྣམ་རྒྱལ་འདི་ཏེ་ཡུམ་གྱི་ཏེ་ད་གནས་ལུ་བལྟམས་མི་ག་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ས་གཞི་འབད་ས་ཅིག་རུང་བག་ཆགས་ཏོག་ཏོ། ཏེ་མཐའ་འཁོར་ག་ཏེ་ར་འབད་ས་ཅིག་རུང་ཏེ་ད་ཡུམ་འདི་ཕྱི་ཁ་ལས་ཕར་ཨ་ཙི་སྦེ་ཨ་ནི་སྦེ་ཁམས་སངས་སྦེ་བྱོན་ཏེ་འབད་ས་ཅིག་རུང་ཏེ་བྱ་དང་རི་དྭགས་འདི་ཚུ་གིས་ཏེ་དགའ་བའི་རྣམ་འགྱུར་སྟོན། སྙན་པའི་གི་སྐད་ཅོར་ཅོར་འདི་ཚུ་སྒྲོག་སྟེ་གི་སྦེ་ཏེ་དེའི་ཁ་ལུ་ཏེ་ང་བཅས་ར་ཞིང་སྐྱོང་གི་མཁའ་འགྲོ་མ་འདི་ཚུ་གིས་གསུངས་མི་གི་བཀའ་སྲུང་ཆོས་སྐྱོང་འདི་ཚུ་གིས་གསུངས་མི་གི་རྟགས་མཚན་བཟང་པོ་འདི་ཚུ་དུས་ཨ་རྟག་ར་བྱུང་སྦེ་ད་ཨ་ནི་སྦེ་ཏེ་སྡོད་པའི་གི་ལོ་རྒྱུས་འདུག་ལགས། ཏེ་ད་དེ་ལས་ག་ཅི་ལོ་སྤྱིར་བཏང་གི་ང་བཅས་ར་ཨ་ནི་སྤྲུལ་པའི་གི་སྐུ་འདི་ཚུ་ད་འཁྲུངས་ནི་གི་རྟགས་མཚན་ལུ་ཏེ་ཡར་བོད་ར་ལུང་ཏེ་གི་ནང་རྟེན་ཡོད་ན་མེད་ན་རང་བྱུང་ཁརྶ་པཱ་ཎི་གིས་བརྟག་པ་བཏོན་དོ་སྨོ་པ། ད་ཨ་ནི་གིས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་འཁྲུངས་ནི་འབད་ག་ལས་ར་ཏེ་ཡར་རང་བྱུང་ཁརྶ་པཱ་ཎི་འདི་ཚུ་ཡང་སྔར་དང་མ་འདྲཝ་གི་ཁ་དོག་གནམ་མེད་ས་མེད་ཀྱི་དཀརཔོ་ཐལ། དེ་ལས་འོད་འདི་ཚུ་འཕྲོ་སྟེ་གི་སྦེ་ད་ཨ་ནི་སྦེ་བྱུང་ཡི་ཟེར་མས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཏེ་ད་སྐྱབས་མགོན་གོང་མ་ངག་དབང་རྣམ་རྒྱལ་གྱིས་ཏེ་ཐུགས་རྗེ་ཆེན་པོ་འཁོར་བ་ལས་སྒྲོལ་གྱི་རྒྱུད་ལས་ཏེ་བདུད་འཇོམས་རྡོ་རྗེ་ཞེས་བྱ་བ། གསང་སྔགས་བསྟན་པའི་བདག་པོ་ཞེས། ཐར་པ་འདྲེན་པའི་དེད་དཔོན་འབྱུང་། ཞལ་མཐོང་ཙམ་གྱིས་ངན་འགྲོའི་སྐྱེ་སྒོ་ཆོད་ཟེར། ད་ཨ་ནི་བཟུམ་ལུང་བསྟན་ལེ་ཤ་ཅིག་ར་འདུག་ལགས། ཏེ་དེ་དང་འཁྲིལ་ཏེ་གི་སྦེ་ཏེ་ད་ཨ་ནི་ལུང་བསྟན་དང་འཁྲིལ་ཏེ་ང་བཅས་ར་ཡབ་འབད་བ་ཅིན་ཏེ་དཔལ་ལྡན་འབྲུག་པའི་གི་གདུང་བརྒྱུད་ཏེ་མཁས་གྲུབ་གཉིས་ལྡན་གྱི་བླ་མ་དམ་པ་མི་ཕམ་བསྟན་པའི་ཉི་མ་ ཏེ་ཁོང་དགུང་ལོ་28བཞེསཔ་ད་ཨིན་མས། ཏེ་ད་ཡུམ་འདི་འབད་བ་ཅིན་དགུང་ལོ་ནཱ་གསལ་ཁ་ག་ནི་ཡང་མིན་ནུག། ཏེ་ཡུམ་བསོད་ནམས་དཔལ་གྱི་བུ་ཁྲིད་གཉིས་ལུ་སྤྱི་ལོ་འབད་བ་ཅིན་1594། རབ་བྱུང་འབད་བ་ཅིན་10པ། གནམ་ལོ་འབད་བ་ཅིན་ཤིང་སྟག། ཟླཝ་འབད་བ་ཅིན་11། ཏེ་ཟླཝ་11པའི་གི་ཚེས་11། ཏེ་ད་གཟའ་འབད་བ་ཅིན་གཟའ་མིག་དམར་ཨིན་མས་ལགས། ཏེ་སྐར་མ་ཐ་སྐར་ཏེ་འཛོམས་པའི་གི་གྲུབ་བྱ་ཕུན་སུམ་ཚོགས་པའི་ཉིནམ་དང་བསྟུན་ཏེ་གི་སྦེ་ཏེ་ད་ཅི་ང་གིས་ཞུ་དོ་བཟུམ་སྦེ་ར་ཏེ་ཆོས་ཉིད་རྣམ་དག་གི་ཏེ་སྔགས་སྒྲ་ཨ་ཨ་ཟེར་གསུངས་ཏེ་གི་སྦེ་སྐུ་འཁྲུངས་ཅི་ཨིན་ཟེར་མས། ད་ཨ་ནི་སྐུ་འཁྲུངས་མི་སྒང་ལས་ར་ཏེ་ད་ང་བཅས་ར་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཟེར་མི་འདི་ཏེ་གཙང་པ་རྒྱ་རས་ཀྱི་ཏེ་གདུང་ཨིན། གཙང་པ་རྒྱ་རས་ཁོ་རའི་གི་སྤྲུལ་པ་ཨིནམ་ལས་བརྟེན་ཏེ་གི་ཏེ་ཡིད་བཞིན་གྱི་ནོར་བུ་བཟུམ་ཅིག་སྦེ་ཏེ་གཞན་དང་མ་འདྲ་གི་ད་ཆེ་བ་གཉིས་ལྡན་གྱི་སྤྲུལ་པའི་སྐུ་ཨིན་མས། ད་ཨ་ནི་གི་སྐབས་ལས་ར་ཏེ་དཔལ་ལྡན་འབྲུག་པའི་གི་གྲྭ་བུ་སློབ་སྦྱིན་བདག་འདི་ཚུ་ཡང་ཏེ་གནམ་མེད་ས་མེད་དགའ་ར། ད་སྦེ་ང་བཅས་ར་གི་དཔལ་ལྡན་འབྲུག་པའི་གི་གདུང་གཙང་པ་རྒྱ་རས་ཀྱི་སྤྲུལ་པའི་སྐུ་ཏེ་ཡིད་བཞིན་གྱི་ནོར་བུ་བཟུམ་ཅིག་འཁྲུངས་ད་ཡི་ཟེར་ཏེ་གནམ་མེད་ས་མེད་ཏེ་ད་བོད་ལུ་ཏེ་གཏམ་སྙན་གྲགས་འདི་ཚུ་ད་ཡབ་བསྟན་པའི་ཉི་མ་ལུ་ཏེ་ཨ་ནི་སྦེ་གདུང་འཛིན་སྤྲུལ་པའི་སྐུ་ཏེ་ད་གདུང་ཡང་ཨིན་ལ་སྤྲུལ་པ་ཨིན་པ་ཨ་ནི་སྦེ་འཁྲུངས་ད་ནུག་ཟེར་བའི་གི་དར་ཁྱབ་བྱུང་སྟེ་གི་སྦེ་ཏེ་ཡར་སོང་ནུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་ང་བཅས་ར་དཔལ་ལྡན་འབྲུག་པའི་གི་གདུང་འདི་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་གྱིས་ཏེ་ད་བདུད་འཇོམས་རྡོ་རྗེ་ཟེར་ལུང་བསྟན་འདི་གི་འདུག། ཐུགས་རྗེ་ཆེན་པོ་འཁོར་བ་རང་གྲོལ་གྱི་ལས་འཁོར་བ་ལས་གྲོལ་གྱི་ཏེ་ལུང་ཡང་འདུག། ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གིས་ཏེ་ཧེ་མ་ལས་ར་ཏེ་ད་ང་བཅས་ར་སྔོན་བྱོན་རྒྱལ་བ་ཀུན་གྱི་སྤྲུལ་པའི་གཞི། མ་བྱོན་རྒྱལ་བ་རྣམས་ཀྱི་འབྱུང་ཁུངས་པ། ད་ལྟའི་སྐྱོབ་པ་དག་དང་དབྱེར་མེད་པའི། ཆོས་ཀྱི་རྒྱལ་པོའི་ཞབས་པད་བརྟན་ཟེར། ཆོས་ཀྱི་རྒྱལ་པོ་ཟེར་མི་འདི་གིས་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་མཚན་ཏེ་བསྟན་ཏེ་གི་སྦེ་ཏེ་ལུང་བསྟན་གནང་སྟེ་གི་སྦེ་ཏེ་ཨ་ནི་འདི་ཚུ་ཆ་མཉམ་ར་ཏེ་འཁྲུལ་བ་མེད་པར་ཡོད་ཟེར་ཞུ་ནི། ད་ཨ་ནི་སྦེ་འབད་ནི་འདི་གིས་ཏེ་ད་ཡབ་བསྟན་པའི་ཉི་མ་དང་ཏེ་ད་མེས་པོ་མི་ཕམ་ཆོས་ཀྱི་རྒྱལ་པོ་ཡང་ཏེ་ང་བཅས་ར་གནམ་མེད་ས་མེད་ཀྱི་ཐུགས་མཉེས། ཏེ་སྲས་ཨ་ནེམ་གཞན་དང་མ་འདྲཝ་ཅིག་འཁྲུངས་ད་ནི་འདི་གིས་ཏེ་རྟེན་འབྲེལ་གྱི་ཆེ་བ་ལུ་དང་པ་ར་ཏེ་ད་མི་ཕམ་ཆོས་ཀྱི་རྒྱལ་པོ་གིས་ཁོ་རའི་གི་མཚན་ལས་བྲལ་ཏེ་མི་ཕམ་བསྟན་འཛིན་རྡོ་རྗེ་ཟེར། ཏེ་ཡབ་བསྟན་པའི་ཉི་མ་གི་ཁ་ཐུག་ལུ་ཏེ་མཚན་ངག་དབང་བསྟན་འཛིན་རྣམ་རྒྱལ་ཟེར། ད་ཨ་ནི་སྦེ་ཏེ་མཚན་གསོལ། ད་ཨ་ནི་སྦེ་ཞུ་སྟེ་གི་སྦེ་ཏེ་ད་གདུང་སྲས་དར་མ་གི་ཏེ་མཚན་འདི་ཚུ་ཨ་ནི་སྦེ་ཨིན་མས་ལགས། མི་ཕམ་བསྟན་འཛིན་རྡོ་རྗེ། དེ་ལས་མི་ཕམ་བསྟན་འཛིན་རྣམ་རྒྱལ་ཟེར། མེན་ངག་དབང་བསྟན་འཛིན་རྣམ་རྒྱལ་ཟེར། དེ་ལས་སྦེ་ཏེ་ལོག་ཤུལ་ཤུལ་ཏེ་ད་དགེ་བསྙེན་གྱི་སྡོམ་པ་དགེ་བསྙེན་གྱི་སྡོམ་པ་ཡང་ཏེ་རུང་ཁོ་རའི་གི་ད་ང་བཅས་འབད་བ་ཅིན་ཞེ་ས་མ་ཞུ་བ་ཅིན་ཨ་རྒས་མས་སྨོ་ལགས། ཏེ་སྤ་རོ་པའི་ཁ་ལས་འབད་བ་ཅིན་ཇོ་ཇོ། ཏེ་ཤར་རྟ་དབང་གི་ཁ་ལས་འབད་བ་ཅིན་ཨ་རྒས། ཤར་ཕྱོགས་པའི་ཁ་ལས་འབད་བ་ཅིན་མེ་མེ། ཏེ་ད་མེས་པོ་མི་ཕམ་ཆོས་ཀྱི་རྒྱལ་པོ་གི་ཞབས་ས་ལས་ཏེ་དགེ་བསྙེན་གྱི་སྡོམ་པ་བཞེས་པའི་གི་སྐབས་ལུ་ངག་དབང་འཇིགས་མེད་གྲགས་པ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་དཔལ་བཟང་པོ་ཟེར། ཏེ་ད་ཨ་ནི་མཚན་ད་ག་དེ་སྦེ་ཟེར་ན་ཧེ་མ་ཁོ་རའི་གི་མཚན་ཏེ་མི་ཕམ་བསྟན་འཛིན་རྡོ་རྗེ་ཟེར་མི་འདི་གུ་སྦྲགས་ཏེ་གི་སྦེ་མི་ཕམ་བསྟན་འཛིན་རྡོ་རྗེ་ངག་དབང་འཇིགས་མེད་གྲགས་པ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་དཔལ་བཟང་པོ་ཟེར། ཏེ་ད་མཚན་འདི་ཚུ་ལེ་ཤ་ཅིག་ར་ཞུ་ནི་ཨིན་རུང་ཡང་ལོག་ཤུལ་ཤུལ་ཏེ་མཚན་འདི་ཚུ་ཆ་མཉམ་ར་གཅིག་ཁར་བཅུད་བསྡུ་སྟེ་གི་སྦེ་ཏེ་འབདཝ་ད་ལུ་ཏེ་ཀུན་མཁྱེན་པདྨ་དཀར་པོ་གི་ལུང་བསྟན་ཁོང་ར་ཡབ་མེས་འདི་ཚུ་གི་ཏེ་མཚན་ཆ་མཉམ་བཅུད་བསྡུ་སྟེ་འབདཝ་ད་ལོག་ཤུལ་ཤུལ་ཏེ་ང་བཅས་ར་ངག་དབང་རྣམ་རྒྱལ་ཟེར་མི་འདི་ད་ཨ་ནི་དར་ཁྱབ་འདི་ཏེ་ད་རེས་ནངས་པ་དེ་སྦེ་བྱུང་སྟེ་གི་སྦེ་འདུག་ཞུ་ནི་ལགས། ཏེ་ཨ་ནི་གུ་ལུ་ཏེ་ང་བཅས་ར་ཞབས་དྲུང་ངག་དབང་རྣམ་རྒྱལ་ཞབས་དྲུང་ངག་དབང་རྣམ་རྒྱལ་ཟེར་ཞུ་དགོ་མི་འདི་སྤྱིར་བཏང་གི་ཏེ་ཞབས་དྲུང་ཟེར་མི་འདི་ཏེ་ད་རུང་ཡང་གདུང་གི་ཆེ་བ་ཨིན་པས། བོད་ལུ་འབད་བ་ཅིན་ས་སྐྱ་ནང་ལུ་ཏེ་ས་སྐྱ་གི་འཁོན་གྱི་རིགས་ཨ་ནི་གདུང་གི་རིགས་འདི་ཚུ་ནང་མར་ལུ་ཏེ་ཞབས་དྲུང་ཞབས་དྲུང་ཟེར་ཏེ་དེ་སྦེ་ཞུ་ཡི་གི་ལུགས་སྲོལ་ཅིག་འདུག། ཏེ་དེ་ལས་ཏེ་ཧེ་མ་ང་བཅས་ར་བོད་ལུ་ད་ལོ་རྒྱུས་ཅིག་ལས་འབད་བ་ཅིན་དེ་ལས་མི་ཕམ་ཆོས་ཀྱི་རྒྱལ་པོ་དང་མི་ཕམ་བསྟན་པའི་ཉི་མ་གིས་ཏེ་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་དགོངས་རྫོགས་སྦེ་ཏེ་རྩ་བའི་བླ་མའི་དགོངས་རྫོགས་སྦེ་ཏེ་རྡོ་རྗེ་འཆང་གི་གསེར་སྐུ་མཐོ་ཚདམ་ཅིག་ཏེ་ད་མི་མཐོ་ཚད་གསུམ་འབད་མི་ཅིག་འགྲན་ཟླ་མེདཔ་ཅིག་བཞེངས་ཏེ་ཨ་ནི་གི་རབ་གནས་མཛད་ནི་གི་ཆེད་དུ་ལུ་ཏེ་ས་སྐྱ་བདག་ཆེན་རིན་པོ་ཆེ་བསོད་ནམས་དབང་པོ་འདི་ཚུར་གདན་དྲངས་རབ་གནས་ཕུལ་ཕུལཝ་ཨིན་ཟེར་མས། ད་ཨ་ནི་གི་སྐབས་ལུ་ས་སྐྱ་བདག་ཆེན་བསོད་ནམས་དབང་པོ་གིས་ད་དཔལ་ལྡན་འབྲུག་པའི་གདུང་གི་ཆེ་བ་ཁོང་ར་ས་སྐྱ་གི་ཏེ་གདུང་གི་ཏེ་མཚན་ལས་དྲངས་ཏེ་གི་སྦེ་ཏེ་རྒྱལ་སྲས་ངག་དབང་རྣམ་རྒྱལ་ལུ་ཆེ་བསྟོད་བཟུམ་ཅིག་སྦེ་ཏེ་ང་བཅས་འབད་བ་ཅིན་ད་རེས་ནངས་པ་གཟེངས་རྟགས་ཟེར་ཕུལ་ནི་འདུག་པ་སྨོ། ཨ་ནི་བཟུམ་ཅིག་སྦེ་ཏེ་ཞབས་དྲུང་ཟེར་གྱི་མཚན་ཏེ་ད་ཨ་ནི་སྦེ་གསོལ་གནང་གནངམ་ཨིན་ཟེར་མི་ཅིག་ལོ་རྒྱུས་ཅིག་དེ་སྦེ་དར་ཁྱབ་བྱུང་ནུག་ལགས། ད་ཞབས་དྲུང་ཟེར་མི་འདི་ད་ཕྱོགས་གཅིག་ལས་འབད་བ་ཅིན་ཧེ་མ་ཏེ་ད་ང་བཅས་ར་བོད་ལུ་ཏེ་ད་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ཡང་སྲིད་ཀྱི་སྐོར་ལས་ད་མར་འོག་ལས་ཕར་ཐོན་འོང་ལགས། རྙོག་དྲ་ལེ་ཤ་ཅིག་སྦེ་ཏེ་རོགས་ཕར་ཏེ་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་ལ་སོགས་པ་གིས་ཏེ་དཔག་བསམ་དབང་པོ་ཨིན་པས། ཏེ་ང་བཅས་ར་ནཱ་འབྲུག་ར་ལུང་གི་གདན་ས་འཛིན་མི་འདི་ཚུ་གི་ཁ་ཐུག་ལས་ཏེ་ཀུན་མཁྱེན་རིན་པོ་ཆེ་གི་ལུང་བསྟན་གཙང་པ་རྒྱ་རས་ཀྱི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་དེ་ཚུ་ཧམ་བཤད་འདི་ག་ནི་ཡང་མེན་མས། སྔོན་བྱོན་རྒྱལ་བ་གོང་མའི་གི་ལུང་བསྟན་དང་འཁྲིལ་ཏེ་ར་ཨིན་པས། ཏེ་ང་བཅས་ཀྱི་ཏེ་ད་སྐྱབས་མགོན་ངག་དབང་རྣམ་རྒྱལ་འདི་ཀུན་མཁྱེན་རིན་པོ་ཆེ་གི་ཡང་སྲིད་ཨིན་པས། ཏེ་འབདཝ་ད་ལུ་ཏེ་ད་སྡེ་ཕུན་ཚོགས་རྣམ་རྒྱལ་གྱི་སྲས་ཏེ་ད་ཀརྨ་བསྟན་སྐྱོང་དབང་པོ་ཟེར་མི་འདི་གིས་ཏེ་བར་ན་འགྲིག་ཁ་རྐྱབ་ནི་སྦེ། ད་ཨ་ནི་འགྲིག་ཁ་རྐྱབ་ནི་གི་དོན་དག་ལུ་ཏེ་སྤྱི་ལོ་འབད་བ་ཅིན་1640་དེ་ཅིག་ཁར་ཨིན་མས་པ་ལགས། ད་ཨ་ནི་ཁར་དེ་ལས་ཏེ་ཁོ་གིས་སྦེ་ཏེ་བར་ན་འགྲིག་ཆ་རྐྱབ་སྟེ་གི་སྦེ་ཏེ་དཔག་བསམ་དབང་པོ་འདི་ཀུན་མཁྱེན་རིན་པོ་ཆེ་པདྨ་དཀར་པོ་གི་ ཏེ་ཡང་སྲིད་ཨིན་ཟེར། ཁོ་ལུ་འབྲུག་ཆེན་ཨིན་ཟེར། འབྲུག་པ་སྤྲུལ་སྐུ་ཟེར། ཏེ་ངག་དབང་རྣམ་རྒྱལ་འདི་ང་བཅས་ར་བོད་ར་ལུང་གི་གཙང་པ་རྒྱ་རས་ཀྱི་གདུང་ལས་མར་གྱི་གདན་ས་འཛིན་མི་འབད་ནི་འདི་གིས་ཞབས་དྲུང་ཟེར་གྱི་མཚན་གྱི་ངོས་འཛིན་གྱི་ཆེ་བསྟོད་ཕུལཝ་ཨིན་ཟེར་མི་གི་ལོ་རྒྱུས་ཅིག་ཏེ་དེ་ཚུ་ཏེ་ང་བཅས་ར་ག་ཅི་ལོ་ད་ལྟོ་རྫོང་ཁ་སྨོ་གི་ད་དྲུང་ཆེན་འདྲ་སྨོ་ལགས། དྲག་ཤོས་སངས་རྒྱས་རྡོ་རྗེ་དང་ཁོང་གིས་ཏེ་བྲིས་བཞག་པའི་གི་ཨ་ནཱ་ལུ་དེ་ཚུ་ཨ་ནི་སྦེ་ཞུ་བཞག་ནུག། ཏེ་ཁོང་གིས་བྲིས་མི་དེ་རུ་ཏེ་ད་དྲག་ཤོས་སངས་རྒྱས་རྡོ་རྗེ་བོ་གནམ་མེད་ས་མེད་ཀྱི་ཨ་ནི་ཕྱག་དཔེ་བྲི་ནི་ལུ་ཐུགས་ཀྱི་གོམས་ཆགས། དེ་ལས་ཡར་ལས་མར་ཞིབ་འཚོལ་དེ་ཚུ་མ་བཏུབ་སྦེ་གནང་ནུག་པ་ལགས། ཁོང་གི་རྣམ་ཐར་འདྲཝ་མ་འདྲཝ་ག་ཏེ་གོ་དེ་ལས་སྦེ་ད་ཨ་ནི་སྦེ་འབདཝ་ད་ལུ་དེ་ལུ་ཡང་ཨ་ཙི་ཙི་ཡིད་ཆེས། ཏེ་ཁོ་ར་འབད་ས་ཅིག་རུང་ཏེ་དཔལ་འབྲུག་པ་རིན་པོ་ཆེ་ལུ་ཐུན་མོང་མ་ཡིན་པའི་གི་དད་པ་སྐྱེས་ཏེ་གི་སྦེ་དེ་ལས་ཏེ་ཨ་ནི་ཏེ་ང་བཅས་ཀྱི་ཞབས་དྲུང་གི་རྣམ་ཐར་དང་འདྲཝ་མ་འདྲཝ་ལེ་ཤ་སྦེ་ལ་ལུ་ཅིག་ཆོས་སྐད་ནང་སྦེ་མ་གོ། ད་ཨ་ནི་ཁོང་གིས་ཨ་ནི་རྫོང་ཁ་ནང་ལུ་ཏེ་རུང་ཨ་ནི་ང་བཅས་ར་དཔལ་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་རྣམ་ཐར་ཟེར་མི་འདི་བྲིས་ད་ཞིནམ་ལས་ཏེ་མང་ཆེ་བ་གིས་ཏེ་ང་བཅས་ཀྱི་ཞབས་དྲུང་གི་རྣམ་ཐར་འདི་ད་ཧ་ལམ་ཅིག་ད་ཧ་གོ་ཚུགསཔ་སྦེ་ཐོན་མི་འདི་ཁོང་གི་སྐུ་དང་དྲི་མ་ཨིན་པས། ད་ཨ་ནི་འབད་ནི་འདི་གིས་ད་ལྟོ་ཁོང་གིས་ཞིབ་འཚོལ་གྱིས་འབད་བཞག་མི་གི་ཏེ་དེབ་ནང་ལུ་ཡང་ཨ་ནི་སྦེ་ར་བྲིས་ཏེ་འདུག་ལགས། དེ་ལས་ཏེ་ང་བཅས་ར་ཏེ་ད་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་ཏེ་ང་བཅས་ནཱ་འབྲུག་ལུ་བྱོན། ད་ཨ་ནི་འབད་ཞིནམ་ལས་ཏེ་ང་བཅས་འབྲུག་ལུ་འབད་དགོཔ་ལས་སྐྱབས་མགོན་ཟེར་ཞུ་དགོ་ཟེར་ཞུ་ནི། ཏེ་སྐྱབས་མགོན་ཟེར་མི་འདི་རུང་ཡང་བོད་ལུ་འདི་ཏེ་ངག་དབང་རྣམ་རྒྱལ་ལུ་སྐྱབས་མགོན་སྦེ་ཞུ་ཡང་མི་ཞུ། ཏེ་ཞུ་དགོ་པའི་དགོས་པ་མིན་འདུག། ང་བཅས་འབྲུག་འདི་ཚུ་གི་ཁ་ཐུག་ལས་ད་རེས་ནངས་པ་བོད་ལུ་རྒྱལ་བ་རིན་པོ་ཆེ་ལུ་ག་དེ་སྦེ་ཞུ་དོ་ལགས། སྐྱབས་མགོན་ཡིད་བཞིན་ནོར་བུ་ཟེར་སྐྱབས་མགོན་རིན་པོ་ཆེ་ཟེར་ཞུ་དོ། ཨ་ནི་བཟུམ་སྦེ་བོད་ལུ་འབད་བ་ཅིན་རྒྱལ་བ་རིན་པོ་ཆེ་ཨིན། ང་བཅས་ནཱ་འབྲུག་ལུ་འབད་བ་ཅིན་ཏེ་ད་སྐྱབས་མགོན་ངག་དབང་རྣམ་རྒྱལ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་འབདཝ་ད་ལུ་ཁོང་ལུ་སྐྱབས་མགོན་ཟེར་མི་གི་མཚན་འདི་ཏེ་འོས་འབབ་འདུག་ཟེར། ཏེ་ང་བཅས་ཀྱི་རྩ་བའི་བླ་མ་ཞིང་གཤེགས་རིན་པོ་ཆེ་གིས་ལོག་ཅི་ར་གསུངས་ནི་ཡོད་ལགས། རོགས་བོད་ལུ་འབད་བ་ཅིན་སྐྱབས་མགོན་རྒྱལ་བ་རིན་པོ་ཆེ་ཟེར། ང་བཅས་འབྲུག་ལུ་འབད་བ་ཅིན་ཏེ་སྐྱབས་མགོན་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཟེར་སྐྱབས་མགོན་ངག་དབང་རྣམ་རྒྱལ་ཟེར་ཞུ་དགོ་ཟེར། ཏེ་ཐོབ་ཐང་ར་ཨ་ནི་སྦེ་ཨིན་ཟེར། ཆོས་སྲིད་གཉིས་ཀྱི་དབུ་ཁྲིད་ཨིན་ཟེར། ལྷག་པར་དུ་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ཆོས་སྲིད་གཉིས་འདི་ར་ཏེ་ཟུང་འབྲེལ་སྦེ་འགོ་བཙུགས་མི་འདི་ར་ཏེ་ད་ངག་དབང་རྣམ་རྒྱལ་མེན་ཏེ་ཁོང་ལུ་སྐྱབས་མགོན་ཟེར་མ་ཞུ་བ་ཅིན་ག་ལུ་ཞུ་ནི་སྨོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་དེ་ལུ་གནམ་མེད་ས་མེད་ཐོབ་ཐང་ཡོད། ཏེ་ད་སྤྱིར་བཏང་གི་ཞབས་དྲུང་ཟེར་རུང་གནམ་མེད་ས་མེད་མ་བཏུབ་སྟེ་སྦོམ་མིན་ནུག། ཨིན་རུང་ཏེ་ཡང་སྐྱབས་མགོན་གྱི་གོ་གནས་དང་འཁྲིལཝ་ད་ལུ་ཧ་ལམ་ཞབས་དྲུང་ཟེར་བ་ཅིན་ང་བཅས་ར་ཁོང་ར་ཕར་ཏེ་རོགས་ས་སྐྱ་གི་དེམ་ནང་འབད་དེ་འབད་ས་ཅིག་རུང་ཡང་ཡར་ལས་ཕར་ངོ་མ་ཏེ་ད་ས་སྐྱ་བདག་ཆེན་གྱི་ཁྲི་ལུ་བཞུགས་མི་ལུ་ཞབས་དྲུང་ཟེར་མི་སླབ་པ་ཏེ། ནཱ་ལས་སྦེ་གོ་གི་འགྱོ་ཡི་གི་སྐུ་གཉེར་འདི་ཚུ་ལུ་ཞབས་དྲུང་ཟེར་ཏེ་དེ་སྦེ་སླབ་ཨིན་སྨོ་ཤིག་ལགས། ཏེ་ད་ཨ་ཙི་ཙི་ཕར་ཏེ་ཅིག་ཁར་གི་ལོ་རྒྱུས་འབད་དེ་འབད་ལགས། ད་ག་དེ་སྦེ་ར་ཨིན་ཏེ་འབད་ས་ཅིག་རུང་ད་ཨ་ནི་འདི་ཚུ་ཡང་ཏེ་ང་བཅས་ར་ཞག་དང་ཞོར་ལས་ཨ་ཙི་རེ་ཏེ་ད་མཁྱེན་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་ནཱ་ལུ་ཞུ་མི་འདི་དེ་ཨིན་ལགས། ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འཁྲུངས་མི་གི་ཏེ་སྐབས་ཀྱི་འདི་ད་ཨ་ནི་སྦེ་ཨིན་མས། ཏེ་དེ་ཚུ་གཞན་དང་མ་འདྲ་གི་ལུང་བསྟན་ད་དེ་ཚུ་མར་འོག་ལས་མར་ཏེ་རིམ་པ་བཞིན་དུ་སྦེ་ཏེ་དེ་སྦེ་ཐོན་འོང་ཟེར་ཞུ་ནི། ད་དེ་ལས་ད་སྤྲུལ་སྐུ་རིན་པོ་ཆེ་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་གི་ཡང་སྲིད་ཏེ་མི་ཕམ་བསྟན་འཛིན་རྡོ་རྗེ་སྨོ་ལགས། དེ་བཟུམ་སྦེ་ངག་དབང་བསྟན་འཛིན་རྣམ་རྒྱལ། དེ་བཟུམ་སྦེ་ཏེ་ང་བཅས་ར་མི་ཕམ་བསྟན་འཛིན་རྡོ་རྗེ་ཏེ་འཇིགས་མེད་གྲགས་པ་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་སྡེ་ཟེར། ཏེ་ད་ཕྱོགས་ཐམས་ཅད་ལས་རྣམ་པར་རྒྱལ་བའི་དཔལ་བཟང་པོའི་སྡེ་ཟེར། ད་ཨ་ནི་འདི་ཚུ་ཏེ་ཨ་ནི་ཁོང་འཁྲུངས་ད་ཞིནམ་ལས་ཏེ་ག་གིས་ར་ཞལ་མཇལ་ཏེ་འབད་ས་ཅིག་རུང་རང་དབང་མེད་པར་དད་པ་སྐྱེ་ཚུགས་པ། དེ་གིས་ཡིད་དབང་འཕྲོག་ཚུགས་པ་ཏེ་ཨ་ནི་སྦེ་ཡོད་ཟེར། ཏེ་སྐུ་ན་ཆུང་ཀུ་ལས་ར་ཏེ་སྐུ་ཡི་གི་གཟི་བརྗིད་འབད་ས་ཅིག་རུང་སྐུ་གཟི་འབད་ས་ཅིག་རུང་གཞན་དང་མ་འདྲཝ་སྦེ་ཏེ་ཨ་ནི་སྦེ་ཡོད་ནི་འདི་གིས་ཏེ་མི་ཕམ་ཆོས་ཀྱི་རྒྱལ་པོ་གིས་ག་དེ་སྦེ་གསུངམ་སྨོ་ཟེར་བ་ཅིན་ཨ་ནི་ཨ་ལུ་འདི་ང་བཅས་ར་ཆ་མཉམ་ལས་འདི་ཏེ་མཐུ་སྟོབས་ནུས་པ་ཆེ་བ་ཅིག་འོང་ཟེར་ལུང་བསྟན། དེ་དང་ཅོག་ར་འཐདཔ་སྦེ་ཏེ་ད་མཁའ་འགྲོ་དང་གཞི་བདག་འདི་ཚུ་གིས་མཆོད་པའི་གི་རྟགས་མཚན་ལུ་དེ་ལས་ཏེ་ཕྱི་རུ་ཏེ་སྐུ་མདུན་ག་གིས་སྐྱེལ་སྐྱེལཝ་མེད་པར་མ་ཏེ་ད་དྲོ་པ་ཏེ་ད་གདོང་ལུ་ཕར་ཤིང་སྣ་མ་འདྲཝ་མེ་ཏོག་མ་འདྲཝ་ད་ཨ་ནི་འདི་ཚུ་ཏེ་ད་ཐོན་ནི་ཡོད་ཟེར་མས་ལགས། དེ་དང་ཅོག་ར་འཐདཔ་སྦེ་ཏེ་ད་མ་འོངས་པ་ནང་ལུ་ང་བཅས་ར་ཏེ་ད་ནཱ་ལྷོ་རོང་འབྲས་ཀྱི་ཞིང་འདི་ཏེ་ཁོང་གི་གདུལ་བྱ་སྦེ་ཏེ་འོང་ནི་གི་རྟེན་འབྲེལ་ལུ་སྦེ་ཏེ་ཕྱི་རུ་ག་གིས་ཏེ་ཕྱི་རུ་བོད་ལུ་ཏེ་ལྟོ་བཞེས་ནི་མེད་པ་ཏེ་སྨོ་ཤ། བོད་ལུ་རོགས་མང་ཆེ་བ་ཏེ་ད་ཨ་ཁུ་གཉིས་ཡང་ན་ཐུགཔ་སྦེ་བཞེས་འོང་། དེ་ལས་ཨ་ནི་ཕྱི་རུ་ག་དེ་ཏེ་ང་བཅས་ར་ལྟོ་འདི་ཚུ་བཞེས་བཞེས་མེད་པའི་གི་དྲོ་པ་ཏེ་ཞལ་གྱི་ཚེམས་ཀྱི་བར་ན་ལས་ཏེ་ལྟོ་ཡི་རྒྱུན་དུ་འདི་ཚུ་ཨ་ནི་འདི་ཚུ་ཡང་ཏེ་ང་ར་ཆོས་སྐྱོང་ཡེ་ཤེས་མགོན་པོ་འཁོར་དང་བཅས་པ་ཞིང་སྐྱོང་གི་མཁའ་འགྲོ་མ་འདི་ཚུ་གིས་འབྲས་འདི་ཚུ་ཕུལ་ཡི་གི་རྟགས་ཨིན་ཟེར་མས་པ། ད་ཨ་ནི་མཚན་མོ་ག་གིས་ཕུལ་ཕུལཝ་མེད་པའི་གི་ཏེ་འབྲས་དཀར་མོ་ལ་སོགས་པའི་གི་ཏེ་ད་ལྗགས་ཀྱི་འོག་དང་ཚེམས་ཀྱི་འོག་ལས་ཐོན་པ་ཡང་ཡང་བྱུང་བ་དེ་ཏེ་ད་དེ་ག་ཅི་ལུ་བལྟཝ་སྨོ་ཟེར་བ་ཅིན་ཏེ་ང་བཅས་ར་ནཱ་ལྷོ་ཕྱོགས་འབྲས་ཀྱི་ཡུལ་ལྗོངས་ཆེན་པོ་འདི་ནང་ལུ་ཏེ་མ་འོངས་པ་ནང་ལུ་ཁོང་ར་ནཱ་བྱོན། ཏེ་ལུགས་གཉིས་ཀྱི་ཕྲིན་ལས་དར་ཞིང་རྒྱས་པར་འགྱུར་བའི་གི་སྔ་ལྟས་ཀྱི་ཏེ་རྟེན་འབྲེལ་བཟང་པོ་བཟུམ་ཅིག་སྦེ་ཏེ་དེ་སྦེ་ཤར་ནུག་ཟེར་སྨོ་ལགས། ད་ཨ་ནི་ཡང་ངག་དབང་རྣམ་རྒྱལ་ཁོ་ར་སྐུ་འཁྲུངས་མི་གི་སྐབས་ལུ་ད་ཁོ་རའི་གི་རྣམ་ཐར་གསོལ་འདེབས་ནང་ལུ་ད་དེ་ནང་ལས་མར་ང་གིས་རྣམ་ཐར་གསོལ་འདེབས་དང་གཅིག་ཁར་འདྲེས་འདྲེས་སྦེ་ཏེ་བཤད་མི་དེ་རྣམ་ཐར་གསོལ་འདེབས་དེ་ང་བཅས་ར་ག་ཏེ་བཏང་ནི་འདུག་པ་ལགས། ད་ཨ་ཙི་རེ་ང་དེ་ནང་དེ་ཉིད་ལས་ཏེ་ལྷག་པར་དུ་ ཏེ་ད་ཟླཝ་གསུམ་པའི་གི་ཚེས་15་ལུ་ཏེ་ང་བཅས་ར་ཞབས་དྲུང་སྐུ་མཆོད་ཟེར་ཡོངས་གྲགས་སྦེ་སྨོ་ལགས། ཏེ་